ད་དང་པ་ར་ཏེ་སེམས་ཅན་ཚེ་ཐར་ཚོགས་པ་གི་ཏེ་འགོ་འདྲེན་འཐུས་མི་ཡོངས་ཀྱིས་ཏེ་འགོ་འདྲེན་འཐབ་གནང་མི་ལས་རིམ་འདི་འགོ་འདྲེན་འཐབ་གནང་མི་འདི་ལུ་ཏེ་ང་ལས་བཀའ་དྲིན་ཆེ་ཟེར་ཞུ་ནི། འཇིག་རྟེན་འཛམ་གླིང་ནང་ཏེ་དུད་འགྲོ་སེམས་ཅན་ཚུ་དང་ཏེ་ང་བཅས་འགྲོ་བ་མི་གཉིས་ཀྱི་བར་ན་ཏེ་ཁ་སླབ་ཤེསཔ་དང་སླབ་མ་ཤེས་པའི་ཏེ་ཁྱད་པར་ཙམ་མ་གཏོགས་ཏེ་སེམས་ལུ་བདེ་བ་དགོ་ནི་དང་སྡུག་བསྔལ་མ་དགོཔ་འདི་ག་ར་ཏེ་ཅོག་ར་འཐད། ཨིན་རུང་ང་བཅས་མི་ཚུ་གིས་རང་དོན་རྐྱངམ་ཅིག་ལུ་མནོ་བསམ་བཏང་སྟེ་གཡག་ལ་སོགས་པའི་མནོ་མེད་སེམས་ཅན་ཚུ་བསད་མི་གིས་བསད་བཙོང་མི་གིས་བཙོང་ཟ་མི་གིས་ཟ་སྟེ་ར་འདུག་ཟེར་ཞུ་ནི་ཨིན། ནཱ་ཐད་སྦེ་བལྟ་བ་ཅིན་མནོ་མེད་སེམས་ཅན་འདི་ཚུ་ལུ་ཉེས་པ་ག་ནི་ཡང་མེདཔ་མ་ཚད་འདི་ཚུ་གིས་ང་བཅས་མི་ཚུ་ལུ་ཏེ་གནོད་པའི་ལཱ་ག་ནི་ཡང་མ་འབད། ལྷག་པར་དུ་མནོ་མེད་སེམས་ཅན་འདི་ཚུ་གིས་ཏེ་ཁུར་ཆ་འབག་སྟེ་ཏེ་ང་བཅས་མི་ཚུ་གི་གཡོག་རྐྱབ་ནི་དང་ཨོམ་དང་མར་ཐ་ན་རང་གི་གཟུགས་ཁ་གི་སྤུ་མན་ཚད་བྱིན་ཏེ་ཏེ་ད་ལྟོ་ང་བཅས་འགྲོ་བ་མི་ཆ་ཁྱབ་ལུ་ཏེ་ཞབས་ཏོག་སྦོམ་སྦེ་ཞུ་མི་དྲིན་ཅན་ངོ་མ་ཅིག་ཨིན་ཟེར་ཞུ་ནི་ཨིན། དོན་ངོ་མ་འབད་བ་ཅིན་ཏེ་ང་བཅས་མི་ཚུ་གིས་ཏེ་མནོ་མེད་སེམས་ཅན་འདི་ཚུ་ལུ་དྲིན་ལན་འཇལ་དགོཔ་ཨིན་རུང་ཏེ་ང་བཅས་མི་ཚུ་གིས་ཏེ་མནོ་མེད་སེམས་ཅན་འདི་ཚུ་ལུ་ཏེ་དྲིན་ལན་འཇལ་ནི་ཕར་བཞག། ཐ་ན་རང་གི་གཟུགས་ཁ་ལུ་ཁབ་ཀྱིས་གཅིག་ཏུ་གཅིག་བཙུགས་རུང་ཏེ་འབྲལ་མ་ཚུགས་པའི་བྱ་སྐྱེ་ཤོརཝ་ཨིན་རུང་ཏེ་སེམས་ཅན་འདི་ཚུ་འདི་ཏེ་ཧ་ལམ་ཏེ་ནགས་ཚལ་ནང་གི་ཤིང་ཏོག་ཏོ་བཟུམ་ཅིག་དང་ཏེ་ཚོད་བསྲེ་ཁྲོམ་སྐོར་ལས་ཚོད་བསྲེ་ཉུང་ཟ་དོ་བཟུམ་གྱི་ཏེ་སྣང་བ་མ་གཏོགས་ཏེ་བདེ་སྡུག་གི་ཚོར་བ་མྱོང་ནི་ཡོད་པའི་སེམས་ཅན་ཅིག་ཨིན་མནོ་བའི་སྣང་བ་ཙམ་ཡང་མི་སྐྱེ་བར་སེམས་ཅན་བསད་མི་གིས་བསད་ཏེ་ཤ་བཙོང་མི་གིས་བཙོང་ཏེ་ཤ་ཉོ་མི་གིས་ཉོ་ཤ་ཟ་མི་གིས་ཟ་ནི་འདི་ཏེ་ང་བཅས་ར་དང་པ་མི་ལུས་རིན་པོ་ཆེ་ཐོབ། གཉིས་པ་ཆོས་ལྡན་རྒྱལ་ཁབ་ཀྱི་ཏེ་བསོད་ནམས་ཅན་གྱི་མི་ཚུ་གིས་མཛད་མ་བཏུབ་པའི་ཏེ་ཕྱག་ལཱ་སྦོམ་ཅིག་ཨིན་པས་ཟེར་ཞུ་ནི་ཨིན། ཏེ་ག་ཅི་སྨོ་ཟེར་བ་ཅིན་ཏེ་སངས་རྒྱས་བཅོམ་ལྡན་འདས་ཀྱིས་རང་གི་ལུས་ལ་དཔེ་ལོངས་ལ་གཞན་ལ་གནོད་པ་མ་བྱེད་ཅིག་ཟེར་གསུངས་ཡོདཔ་ལས་ཏེ་སེམས་ཅན་འདི་ཚུ་དང་པ་ཤ་ནོར་བཙུགས་པའི་སྐབས་ཨིན་རུང་འདྲ། གཉིས་པ་ཤ་ཉོ་བཙོང་འཐབ་པའི་སྐབས་ཨིན་རུང་འདྲ། གསུམ་པ་ཤ་ཟ་བའི་སྐབས་ཨིན་རུང་འདྲ། སེམས་ཅན་འདི་བསད་པའི་སྐབས་ལུ་སེམས་ཅན་འདི་ལུ་ན་ཟུག་དང་སྡུག་བསྔལ་འདི་ཏེ་ག་དེམ་ཅིག་མྱོང་ཡོདཔ་ཨིན་ན། ཏེ་སེམས་ཅན་འདི་མི་རང་ཨིན་པས་མནོ་བསམ་བཏང་སྟེ་བལྟ་བ་ཅིན་ཤ་བསད་ནི་འདི་མནོ་བསམ་ར་བཏང་མི་ཚུགས་པས་ཟེར་ཞུ་ནི་ཨིན། དེ་མ་ཚད་ནང་པའི་ཆོས་ཀྱི་ཁ་ཐུག་ལས་འབད་རུང་ཡང་སྲོག་གཅོད་འགོག་ན་སྡིག་གཞན་མེད་ཟེར་ཏེ་སྡིག་པ་མི་དགེ་བ་བཅུ་གི་ནང་ན་ལས་ཡང་ཏེ་སྡིག་པ་ལྕི་ཤོས་དེ་སྲོག་གཅོད་ཀྱི་སྡིག་པ་འདི་ཨིན་པས་གསུངས་ཏེ་ཡོད། ཚེ་ད་རེས་སེམས་ཅན་རེ་རེ་སྲོག་གཅོདཔ་ད་ཚེ་ཕྱི་མ་སྲོག་ལན་500་རེ་རང་གི་ལུས་ཐོག་ལུ་འཇལ་དགོཔ་མ་ཚད་ཚེ་ཕྱི་མ་དམྱལ་བའི་གནས་སུ་སྐྱེ་བ་གྲངས་མེདཔ་ཅིག་སྡུག་བསྔལ་མྱོང་དགོཔ་ཨིན། གལ་སྲིད་སྟབས་ལེགས་དབང་གིས་ཏེ་མི་ལུས་རིན་པོ་ཆེ་ཐོབ་རུང་ཏེ་སྲིད་པའི་ཚེ་ཐུང་ཟེར་ཚེ་ཐུང་ཀུ་སྦེ་ཤི་ནི་ཏེ་ནད་མང་བ་ཏེ་དགྲ་མང་བ་ཆུ་རུད་དང་མེ་སྐྱོན་ས་ཡོམ་ལ་སོགས་པའི་ཏེ་འཇིགས་སྐྲག་སྦོམ་གྱི་འོག་ལུ་ཚེ་ཤི་དགོ་པའི་ས་ཁར་ལོག་ཅི་ལོག་ཅི་ར་ཏེ་སྐྱེ་བ་ལེན་ཏེ་སྡུག་བསྔལ་མྱོང་དགོཔ་ཨིན་ཟེར་སངས་རྒྱས་བཅོམ་ལྡན་འདས་ཀྱིས་གསུངས་ཏེ་བཞག་ནུག། དེ་འབད་ནི་འདི་གིས་ཏེ་མི་སེར་ག་ར་མི་སེར་ཆེ་འབྲིང་ཆུང་གསུམ་ག་ར་ཏེ་སེམས་ཅན་དམར་གསོད་འབད་ནི་སྤངས་ཏེ་སེམས་ཅན་ཚེ་ཐར་བཏང་ནི་ལུ་ག་དེ་དྲག་དྲག་བརྩོན་གནང་ཟེར་ངེ་གི་ཧོངས་ལས་གསོལ་འདེབས་བཟུམ་ཅིག་སྦེ་ཞུ་ནི་ཨིན།